རྒྱལ་ཡོངས་དུས་ཅི་གི་དགའ་སྟོན་རྟེན་འབྲེལ་རྩི་ས་ལུ་ཏེ་ང་ར་བྱོན་མི་སེར་ཚུ་གི་གདོང་ཁར་ལོང་སྟེ་སྦེ་སྡོདཔ་ད་ཏེ་བྱོན་མི་སེར་ཚུ་ལུ་ག་ཅི་སླབ་ན་ཡང་མ་ཤེས་པར་ཡར་སོ་ཡི། ལོ་ངོ་34་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་ཕྱི་གི་ར་བ་ནང་ན་གི་ནོར་བུ་ང་བཅས་ར་མི་སེར་ཚུ་གིས་ཕྱག་འཚལ་ས་གི་རྟེན་དྲིན་ཅན་གྱི་ཕམ་ཟེར་རུང་ག་ར་ང་བཅས་ར་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་ཨིན། ད་ང་བཅས་ར་མི་དབང་མངའ་བདག་རིན་པོ་ཆེ་དགོངས་ཞུ་བྱོན་ནི་གི་བཀའ་ཤོག་གནང་ཚར་གྱི་རྒྱབ་ལས་ང་བཅས་ར་མི་སེར་ཚུ་འབད་རུང་ར་ད་མནོ་བསམ་ཡང་བཏང་མ་ཚུགས་པར་ཡར་སོ་ཡི། ཁྱོད་ར་འབད་རུང་ང་ར་འབད་རུང་ར་ང་བཅས་ག་ར་ད་འབག་མ་ཐེག་པའི་གི་སྡུག་བསྔལ་སྦོམ་སྦེ་ར་ཕོག་སྟེ་སྦེ་ཡོད། ང་བཅས་མི་སེར་ཚུ་གིས་ད་ལེགས་ཤོམ་སྦེ་ར་ཤེས། ག་བ་དྲག་སྦེ་ང་བཅས་ར་གིས་ཤེས། ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་རྒྱལ་རབས་ནང་བལྟ་རུང་ར་ལུང་བསྟན་གྱི་རྒྱལཔོ་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་བཟུམ་ཅིག་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་མ་དང་ཕུ་ལས་ར་འཁྲུངས་ར་མ་འཁྲུངས་པས། ད་ལས་ཕར་འབད་རུང་ར་ང་བཅས་ར་རྒྱལ་ཁབ་ནང་ལུ་དེ་བཟུམ་མའི་གི་རྒྱལཔོ་ཅིག་མ་དང་ཕུ་ལས་ར་འཁྲུངས་ར་མི་འཁྲུངས། མི་དབང་མངའ་བདག་རིན་པོ་ཆེ་ང་བཅས་ར་རྒྱལ་ཁབ་ཀྱི་གསེར་ཁྲི་ཁར་ཕེབས་གནང་ཞིནམ་ལས་ཚུར་ཕྱག་ལཱ་མཛད་མི་ཚུ་ག་ར་ང་བཅས་ར་འབྲུག་རྒྱལ་ཁབ་ཀྱི་རྒྱལ་རབས་ནང་མ་ཚད་འཛམ་བུ་གླིང་གི་རྒྱལ་རབས་ནང་ཚུད་པའི་གི་ཕྱག་ལཱ་ཚུ་མཛད་གནང་ཡི། མི་དབང་མངའ་བདག་རིན་པོ་ཆེ་དགུང་ལོ་16་ལས་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་གསེར་ཁྲི་ཁར་ཕེབས་གནང་ཞིནམ་ལས་ཚུར་ད་ལྟོ་ཚུན་ཚོད་ཀྱི་བར་ན་ལོ་ངོ་34་མི་དབང་མངའ་བདག་རིན་པོ་ཆེ་གིས་གནམ་མེད་ས་མེད་དཀའཝ་སྤྱད་གནང་སྟེ་སྦེ་འབྲུག་པའི་རྒྱལ་ཁབ་འདི་ད་ད་ལས་ཕར་དེ་རྒྱལ་ཁབ་འདི་ང་བཅས་ར་མི་སེར་ཚུ་ལུ་ཧྲིལ་བུམ་སྦེ་ར་རྩིས་སྤྲོད་གནང་ཚར་ཡི། ཏེ་ང་བཅས་ར་མི་སེར་ཚུ་འབད་རུང་ར་ཏེ་ལ་ལུ་ཅིག་ཚ་གྱང་ལང་སྟེ་སྦེ་འོང་ལགས། ཏེ་ང་ར་འབད་བ་ཅིན་ཏེ་དེ་སྦེ་ཚ་གྱང་ལང་དགོཔ་མ་དང་ཕུ་ལས་ར་མིན་འདུག་ཟེར་དེ་སྦེ་སླབ་ནི་ཨིན། ག་ཅི་སྨོ་ཟེར་བ་ཅིན་ང་བཅས་ར་གི་དྲིན་ཅན་གྱི་ཕམ་མི་དབང་མངའ་བདག་རིན་པོ་ཆེ་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་གསེར་ཁྲི་ཁར་ཕེབས་གནང་ཞིནམ་ལས་ཚུར་ང་བཅས་ར་རྒྱལ་ཁབ་འདི་ལོ་གཅིག་བ་ལོ་གཅིག་ལེགས་ཤོམ་ལོ་གཅིག་བ་ལོ་གཅིག་སྒྲིང་སྒྲིང་བཟོ་སྟེ་སྦེ་ང་བཅས་ར་རྒྱལ་ཁབ་ཀྱི་གཞི་འགྱམ་འདི་མ་བཏུབ་བཏུབ་སྦེ་བཙུགས་གནང་སྟེ་ད་རེས་ཀྱི་དུས་རབས་ནང་སྡོད་པའི་གི་མི་སེར་ཚུ་ལུ་ཕན་ཐོགས་མ་ཚད་ང་བཅས་ར་མ་འོངས་པའི་གི་མི་སེར་དང་མ་འོངས་པའི་གི་རྒྱལ་ཁབ་ལུ་ཕན་ཐོགས་སྦེ་བཟོ་གནང་སྟེ་སྦེ་ད་ད་རེས་ལས་འབདཝ་ད་ང་བཅས་ར་རྒྱལ་ཁབ་ཀྱི་དབང་ཚད་དང་རྒྱལ་ཁབ་བདག་འཛིན་འཐབ་ནི་གི་འགན་ཁུར་འདི་ད་མི་གཅིག་དང་གཉིས་ལུ་གནངམ་མེན་ལགས། ད་ད་རེས་ལས་ང་བཅས་ར་རྫོང་ཁག་20་གི་མི་སེར་ད་རེས་ཁྱོད་ནཱ་འོང་མི་གི་ང་བཅས་ར་གི་མི་སེར་དང་རྫོང་ཁག་20་གི་མི་སེར་ག་ར་ལུ་འདྲ་འདྲ་སྦེ་ར་ཅོག་ར་འཐདཔ་སྦེ་རྩིས་སྤྲོད་གནང་མི་ཨིན། ད་ང་ར་འབད་དེ་ར་འབད་རུང་ར་འགན་ཁུར་ག་ནི་བ་རྩ་ཆེ་ཏོག་ཏོ་སྦེ་ཕོག་སྟེ་སྦེ་ཡོདཔ་ད་ལུ་ད་ལས་ཕར་ང་ར་གི་བློ་གཏད་ས་ར་ཏེ་ཁྱོད་མི་སེར་ཚུ་ལུ་ཨིན། ཁྱོད་མི་སེར་ཚུ་གིས་འབད་རུང་ར་ང་བཅས་ར་རྒྱལ་ཁབ་ལུ་ཤ་ཚ་ཏོག་ཏོ་སྦེ་ད་ལས་ཕར་མ་བཏུབ་བཏུབ་སྦེ་ཁྱོད་ར་རྒྱལ་ཁབ་ལུ་ཐ་དམ་ཚིག་གཙོ་བོ་བཏོན་ཏེ་སྦེ་ཕྱག་ལེགས་ཤོམ་སྦེ་ར་ཞུ་འོང་། ང་ར་ཁ་ཐུག་ལས་སེམས་ཀྱི་ཚ་གྱང་དང་དོགས་པ་འདི་མ་བཏུབ་པོ་ལས་མེད། ད་ད་རིས་ག་ནི་བ་རྩ་ཆེ་བའི་གི་ཉིནམ་འདི་ཁར་ལུ་ང་བཅས་ག་ར་འབད་རུང་ར་ང་བཅས་ར་རྫོང་ཁག་20་གི་མི་སེར་གྱི་སྨོན་ལམ་ཟེར་རུང་མི་དབང་མངའ་བདག་རིན་པོ་ཆེ་སྐུ་ཚེ་ཞབས་པད་བརྟན། ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་གནང་མི་གི་རྒྱལ་ཁབ་འདི་ང་བཅས་ར་མི་སེར་ཚུ་གིས་སྦེ་ད་ལས་ཕར་ བདག་འཛིན་ལེགས་ཤོམ་སྦེ་འཐབ་སྟེ་སྦེ་ལོ་གཅིག་བ་ལོ་གཅིག་དོ་རུང་ཐེབས་སྒྲིང་སྒྲིང་བཟོ། ལོ་གཅིག་བ་ལོ་གཅིག་ཐེབས་ཅིག་ར་ལེགས་ཤོམ་བཟོ་སྟེ་སྦེ་ལོ་ངོ་30་དེ་ཅིག་གི་རྒྱབ་ལས་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་མཛད་གནང་དོ་བཟུམ་སྦེ་ང་བཅས་ར་རྒྱལ་ཁབ་འདི་ངལ་རངས་ཏོག་ཏོ་སྦེ་མ་འོངས་པའི་གི་མི་ཚེ་དང་ང་བཅས་ར་གི་ཨ་ལུ་བུ་ཚུ་ལུ་ལེགས་ཤོམ་སྦེ་རྩིས་སྤྲོད་ནི་གི་སྨོན་ལམ་ཡོད་ལགས། ད་ང་བཅས་ར་རྫོང་ཁག་20་གི་མི་སེར་ཚུ་ལུ་ང་ར་གི་ཁ་ཐུག་ལས་འབད་རུང་ར་ད་ལྟོ་ཚུན་ཚོད་ཀྱི་བར་ན་ཁྱོད་ཀྱིས་མི་དབང་མངའ་བདག་རིན་པོ་ཆེ་དང་ང་བཅས་ར་དཔལ་ལྡན་འབྲུག་པའི་རྒྱལ་ཁབ་ལུ་ཐ་དམ་ཚིག་གཙོ་བོ་བཏོན་ཏེ་སྦེ་ཕྱག་ལེགས་ཤོམ་སྦེ་ཞུ་ནི་འདི་གིས་ང་རའི་ཁ་ཐུག་ལས་སེམས་ཀྱི་ཧིང་ལས་ར་བཀའ་དྲིན་དགའ་ཚོར་སྦོམ་སྦེ་ར་ཡོད་ལགས། ད་ང་བཅས་ར་ནཱ་ལྕང་གླིང་མི་ཐང་ལུ་ཏེ་སློབ་གྲྭ་ནང་གི་བུ་ཚུ་དང་བུམོ་ལེ་ཤ་ཅིག་ར་འདུག་ལགས། ཏེ་ཁོང་ལུ་ང་ར་ཁ་ཐུག་ལས་ཏེ་སྒྲུང་ཕྲན་ཅིག་སླབ་དགོཔ་འདུག་ལགས། ད་ད་རིས་ཏེ་ནཱ་ལྕང་གླིང་མི་ཐང་གི་སློབ་གྲྭ་ནང་གི་བུ་ཚུ་དང་བུམོ་ཚུ་རྐྱངམ་ཅིག་མེན་པར་འབད་ཞིནམ་ད་ང་བཅས་ར་རྫོང་ཁག་20་གི་སློབ་གྲྭ་ནང་གི་ན་གཞོན་ཚུ་ལུ་ཏེ་ང་ར་ཁ་ཐུག་ལས་སླབ་ནི་ཟེར་རུང་ཏེ་མི་དབང་མངའ་བདག་རིན་པོ་ཆེ་གིས་ཏེ་ཨ་རྟག་ར་གསུང་གནངམ་མས། ང་བཅས་རྒྱལ་ཁབ་འདི་ཡར་ཅིག་བསྐྱལ་རུང་ཏེ་མར་ཅིག་བསྐྱལ་རུང་ར་ཏེ་ང་བཅས་ར་གི་ན་གཞོན་ཚུ་གི་ལག་པར་ཨིན་ཟེར་ཨ་རྟག་ར་དེ་སྦེ་གསུང་གནངམ་ཨིན། ད་ད་ལས་ཕར་ཁྱོད་ན་གཞོན་ཚུ་ལུ་ཏེ་འགན་ཁུར་ཐེབས་ཅིག་སྦེ་ར་ཕོག་སྟེ་སྦེ་ཡོདཔ་ད་ལུ་ཁྱོད་ཀྱིས་སེམས་ཁར་བཞག་དགོཔ་འདི་ར་ཏེ་ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་ཀྱི་རྒྱལ་རབས་འདི་ཨིན། ཁྱོད་ཀྱིས་ང་བཅས་ཀྱི་རྒྱལ་རབས་འདི་ལེགས་ཤོམ་སྦེ་ཤེས་པ་ཅིན་ད་ད་ལས་ཕར་མི་དབང་མངའ་བདག་རིན་པོ་ཆེ་གིས་ཁྱོད་ཀྱི་ལག་པར་ག་ཅི་རྩིས་སྤྲོད་གནང་མི་ན་ཁྱོད་ཀྱིས་ལེགས་ཤོམ་སྦེ་ར་ཤེས་འོང་། ཏེ་དེ་ལེགས་ཤོམ་སྦེ་ར་ཧ་གོ་བ་ཅིན་ཏེ་ད་ལས་ཕར་ང་བཅས་ར་མི་དབང་མངའ་བདག་རིན་པོ་ཆེ་གིས་ཏེ་རྒྱལ་ཁབ་ང་བཅས་ར་གི་རྒྱལ་ཁབ་འདི་ཁྱོད་ཀྱི་ལག་པར་རྩིས་སྤྲོད་གནངམ་ད་ལུ་ཁྱོད་ཀྱིས་ཐེབས་ཅིག་སྦེ་ར་བདག་འཛིན་འཐབ་ཤེས་འོང་། ཐེབས་ཅིག་སྦེ་ར་ཁྱོད་ར་རྒྱལ་ཁབ་ལུ་ལེགས་ཤོམ་སྦེ་ཕྱག་ཞུ་ཤེས་འོང་། ད་རིས་ང་བཅས་ར་གི་གདོང་ཁར་ཡོད་མི་གི་རྒྱལ་ཁབ། ད་རིས་ང་བཅས་ར་གི་མཐོང་མི་གི་རྒྱལ་ཁབ། ང་བཅས་ཀྱིས་ཤེས་མི་གི་རྒྱལ་ཁབ། ད་ང་བཅས་ར་གི་ལག་པར་རྩིས་སྤྲོད་གནང་མི་གི་རྒྱལ་ཁབ་འདི་མི་དབང་མངའ་བདག་རིན་པོ་ཆེ་དགུང་ལོ་16་ལས་ད་ལྟོ་ཚུན་ཚོད་ཀྱི་བར་ན་ལོ་ངོ་34་གི་དོན་དག་ལས་གནམ་མེད་ས་མེད་དཀའཝ་སྤྱད་གནང་སྟེ་སྦེ་གྲུབ་གྲུབ་ཀྱི་རྒྱལ་ཁབ་ཅིག་ཨིན། ང་བཅས་ར་གི་དཔལ་ལྡན་འབྲུག་པའི་རྒྱལ་ཁབ་འདི་ད་རིས་དང་དེ་སྔ་འབད་བ་ཅིན་ཏེ་མ་ཏོག་པོ་ལས་ར་མི་འདྲ་ལགས། དེ་སྔ་གནམ་ལོ་72་ལུ་ང་བཅས་ར་མི་དབང་མངའ་བདག་རིན་པོ་ཆེ་དགུང་ལོ་16་སྦེ་བཞུགསཔ་ད་ཁོ་ར་གི་ཡབ་དགོངས་རྫོགས་གནང་སྟེ་སྦེ་ང་བཅས་ར་རྒྱལ་ཁབ་ཀྱི་ཕྱག་ལཱ་དང་འགན་ཁུར་ཚུ་ག་ར་ཧྲིལ་བུམ་སྦེ་བཞེས་གནང་ནུག། ཁྱོད་ན་གཞོན་ཚུ་འབད་རུང་ར་ཏེ་ལོ་16་སྦེ་སྡོདཔ་ད་ཏེ་ཁྱོད་ག་ཅི་འབད་དེ་སྡོད། ཁྱོད་མནོ་བསམ་ག་ཅི་བཏང་སྟེ་སྡོད། ལཱ་ག་ཅི་འབད་དེ་སྦེ་སྡོད། ང་ར་འདི་ང་ལོ་16་སྦེ་སྡོདཔ་ད་ང་དབྱངས་ཅན་ཕུག་སློབ་གྲྭ་ནང་སྦེ་དཔེ་ཆ་ལྟ་སྟེ་སྦེ་སྡོད་པའི་སྒང་ཨིན།